འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་ཆོས་བཤད་ཀྱི་འཕྲོ་མཐུད་རྒྱལ་སྲས་ལག་ལེན་ནང་ལས། ད་ང་བཅས་ར་སངས་རྒྱས་ཀྱི་གོ་འཕང་ཐོབ་པར་བྱེད་པ་ལུ་སེམས་བསྐྱེད་གལ་ཆེ་དྲགས་ཨིན་པས་གསུངས་ཡོད། དེ་ཡང་སྨོན་པ་བྱང་ཆུབ་མཆོག་ཏུ་སེམས་བསྐྱེད། ད་དེའི་ཤུལ་མ་ལུ་འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་འབད་ནི། ད་དེ་ལས་ལག་ལེན་ཚུལ་བཞིན་དུ་འཐབ་སྟེ་གི་སྦེ་འགྱོ་དགོཔ་ཨིན། ད་ཨ་ནི་འབད་ནི་དེ་གིས་ད་སྨོན་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་འདི་ཁ་ཙ་ཡར་གོང་ལས་བཤད། འཇུག་པ་བྱང་ཆུབ་སེམས་བསྐྱེད་པའི་གི་ལག་ལེན་གོང་ལས་མར་ཡང་བཤད་ཡོད། དེ་ཨིན་རུང་ད་འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་ཚར་བའི་གི་རྗེས་ཀྱི་ལག་ལེན་ངོ་མ་རིམ་པ་འདི་དེ་གི་སྦེ་སྟོནམ་ད་ལུ་ད་ནཱ་ལས་མར་ཕ་རོལ་ཏུ་ཕྱིན་པ་དྲུག་ཏེ་ཉམས་སུ་ལེན་ནི་འདི་ཏེ་འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་པའི་གི་ལག་ལེན་ངོ་མ། སངས་རྒྱས་ཀྱི་གོ་འཕང་ཐོབ་པའི་གི་དངོས་རྒྱུ་ཐུན་མོང་མ་ཡིན་པ་ཨིན། ད་ཨ་ནི་འབད་ནི་དེ་གིས་ད་ཕ་རོལ་ཏུ་ཕྱིན་པ་དྲུག། སྦྱིན་པའི་ཕ་རོལ་ཏུ་ཕྱིན་པ། ཚུལ་ཁྲིམས་ཀྱི་ཕ་རོལ་ཏུ་ཕྱིན་པ། ད་དེ་བཞིན་དུ་བཟོད་པའི་ཕ་རོལ་ཏུ་ཕྱིན་པ། བརྩོན་འགྲུས་ཀྱི་ཕ་རོལ་ཏུ་ཕྱིན་པ། བསམ་གཏན་གྱི་ཕ་རོལ་ཏུ་ཕྱིན་པ། ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཟེར་དྲུག་ཡོད་པས། ད་ཨ་ནི་འབད་ནི་དེ་གིས་ད་ཕ་རོལ་ཏུ་ཕྱིན་པ་ཟེར་གི་ག་ལས་ཏེ་འཕགས་པའི་གི་ཡོན་ཏན་རྒྱུད་ལུ་སྐྱེ་དགོ་པས། ད་དེ་མ་སྐྱེས་ཧེ་མ་ལུ་ཡང་དེ་ལས་ང་བཅས་ར་སྦྱིན་པ་བཏང་ནི་ཚུལ་ཁྲིམས་སྲུང་ནི་དེ་ཚུ་ལུ་ཏེ་དེ་ལས་བརྩོན་ཏེ་གི་སྦེ་འབད་བ་ཅིན་ཏེ་དེ་ཚུ་ཕ་རོལ་ཏུ་ཕྱིན་ཚུགསཔ་ཨིན་པས། ད་ཨ་ནི་འབད་ནི་དེ་གིས་ད་ནཱ་ལས་མར་རིམ་པ་བཞིན་དུ་ད་ཞུ་ནི་ཨིན་ལགས། ད་དང་པོ་སྦྱིན་པའི་ཕ་རོལ་ཏུ་ཕྱིན་པ་ཞུ་བ་ཅིན་ད་ཁོ་རའི་གི་རྩ་ཚིག་ནང་ལས། བྱང་ཆུབ་འདོད་པས་ལུས་ཀྱང་གཏོང་དགོས་ན། ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས། དེ་ཕྱིར་ལེན་དང་རྣམ་སྨིན་མི་རེ་བ་ཡི། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན། ཟེར་གསུངས་འདུག། ད་ཨ་ནི་གི་སྦྱིན་པ་བཏང་ཚུལ། ད་དེ་ལས་སྦྱིན་པ་དེ་སྦྱིན་པའི་ཕ་རོལ་ཏུ་ཕྱིན་པ་ལུ་ཡང་དེ་ལས་གོང་དུ་སྤེལ་ཚུལ་དེ་ཨིན་པས། ད་བྱང་ཆུབ་འདོད་པས་ཟེརཝ་ད་ད་ང་བཅས་ར་གིས་ཆོས་སྒྲུབ་མི་དེ་གཙོ་བོ་ད་ཐེག་པ་ཆེན་པོའི་ལུགས་ལུ་ཡང་དག་པར་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ནི་དེ་འབད་དོ་བ། ད་མ་གཞི་ཨིན་ནི་བྱང་ཆུབ་ལུ་དེ་ལས་མར་ཐེག་པ་དམན་པའི་གི་བྱང་ཆུབ་ཐེག་པ་ཆེན་པོའི་གི་བྱང་ཆུབ་སོ་སོ་ཡོད། ད་ལྟོ་སྐབས་སུ་བབ་པ་དེ་ཐེག་པ་ཆེན་པོའི་གི་བྱང་ཆུབ་ཨིན། བྱང་ཆུབ་ཟེར་མི་དེ་བྱང་ཞིང་ཆུབ་པའི་གི་དོན། ད་ག་ཅི་བྱང་ཞིང་ཆུབ་སྨོ། སྤང་བྱ་ཉོན་མོངས་པ་ལ་སོགས་པ་སྤང་ནི། རྟོགས་བྱ་ས་བཅུ་ལམ་ལྔ་ཡི་སྤངས་རྟོགས་ཀྱི་ཡོན་ཏན་ཐམས་ཅད་ཡོངས་སུ་རྫོགས་པར་རྟོགས་པ་ལུ་ཏེ་བྱང་ཞིང་ཆུབ། བྱང་ཆུབ་ཟེར་མི་འདི་ར་ང་བཅས་ར་བྱང་ཞིང་ཆུབ་པའི་དོན། ད་ག་ཅི་བྱང་ཞིང་ཆུབ་ནི་སྨོ་ཟེར་བ་ཅིན་འདོད་ཆགས་ཞེ་སྡང་གཏི་མུག་ལ་སོགས་པའི་ཉོན་མོངས་པ་ཕར་བྱང་ནི་ལུ་ཏེ་དེ་ལས་སྦྱང་བ་ཐོབ། སྦྱང་བ་མཐར་ཕྱིན། ད་རྟོགས་ནི་གི་ཡོན་ཏན་ས་བཅུ་ལམ་ལྔ་ཡི་གི་ཡོན་ཏན་དེ་དག་ཐམས་ཅད་ཐུགས་རྒྱུད་ལུ་མཁྱེན་ནི། ད་ནི་ཐུགས་རྒྱུད་ལུ་ཆུབ། མཐར་ཕྱིན་པ་ཆུབ། ཏེ་དོན་ངོ་མ་ལུ་བྱང་ཆུབ་ཟེར་མི་དེ་དེ་ལས་བྱང་ཟེར་མི་དེ་སྤང་བྱ་སྤངས་པའི་གི་ཆ། ཆུབ་ཟེར་མི་དེ་རྟོགས་བྱ་རྟོགས་པའི་གི་ཆ། སྤང་བྱ་ཆ་ཚང་སྤངས་ཚར་རྟོགས་བྱ་ཆ་ཚང་རྟོགས་ཚར་མི་དེ་ག་ཨིན་སྨོ་ཟེར་བ་ཅིན་སངས་རྒྱས་དེ་ལས་ད་ད་ལྟོ་ཐེག་པ་ཆེན་པོའི་ལུགས་ལུ་སངས་རྒྱས། བླ་ན་མེད་པ་ཡང་དག་པར་རྫོགས་པའི་སངས་རྒྱས། ད་ཨ་ནི་བྱང་ཆུབ་འདོད་པས་ཟེརཝ་ད་འོ་ད་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་པར་འདོད་པའི་གི་མི་ཅིག་ཨིན་པ་ཅིན་ད་ང་བཅས་ར་ཆ་ཁྱབ་ཀྱིས་ཏེ་རྫོགས་པའི་བྱང་ཆུབ་ཀྱི་གོ་འཕང་འདི་བདེ་བ་མཐར་ཐུག་མས་སྨོ། སྡུག་བསྔལ་མ་ལུས་པ་སྤང་ཚུགས་མས་སྨོ། ད་རང་གིས་སྡུག་བསྔལ་མ་ལུས་པ་སྤང་བདེ་བ་མཐར་ཐུག་པ་ཐོབ་ཚར་བ་གིས་མ་ཚད། ད་གཞན་སེམས་ཅན་ཡོངས་ལུ་ཡང་དེ་ལས་སྡུག་བསྔལ་སྤང་ཐངས་བདེ་བ་སྒྲུབ་ཐངས་དེ་ཚུ་མ་བཏུབ་བཏུབ་སྦེ་སྟོན་ཚུགས་པས། ད་དེ་ཡང་ང་བཅས་ར་བཟུམ་སྦེ་ནཱ་ཚིག་གིས་བཤད་པ་ཅིག་བཏང་ཡི་བཏང་ཡི། ཏེ་དེ་ལས་སྔོན་བྱོན་གོང་མ་ཚུ་གི་གསུང་གི་རྗེས་སུ་འབྲང་བཤད་པ་ཙམ་མ་ཡིན་པར་སངས་རྒྱས་ཀྱིས་དེ་ལས་མངོན་སུམ་དུ་གདུལ་བྱ་སེམས་ཅན་འདི་ལུ་ག་ཅི་སྟོནམ་ཅིག་མ་ཅིན་དེ་གིས་ཤེས་ག། ད་དེ་གི་བདེ་བ་མཐར་ཐུག་པ་དེ་ རྟོགས་དགོ་པ་ཅིན་ཁོ་ལུ་ཐབས་ཤེས་ག་ཅི་གི་སྒོ་ལས་སྦེ་རྟོགས་དགོཔ་ཨིན་ན། ད་ཨ་ནི་ཚུ་མངོན་སུམ་དུ་མཁྱེན་མི་སངས་རྒྱས་མངོན་ཤེས་ཀྱི་དེ་ལས་ད་མངོན་ཤེས་མངོན་པར་ཤེས་པ་ལྔ་དྲུག་སྤྱན་ལྔ་མངོན་ཤེས། ཨ་ནི་ཚུ་ལུ་བརྟེན་ཏེ་གི་སྦེ་དེ་ལས་མཁྱེན་མ་སངས་རྒྱས་ཀྱིས་དེ་ལས། ཏེ་དེ་འབད་ནི་དེ་གིས་ང་བཅས་ཀྱིས་ད་ཆོས་བཤདཔ་ཟེར་མི་འདི་ཚུ་ད་ཆོས་བཤད་པ་རྣམ་པ་སྣ་ཚོགས་འདུག་པ་ང་བཅས་ར་ད། ད་རང་གིས་ཕར་དཔེ་ཆ་གི་རྗེས་སུ་འབྲངས་ཏེ་རྗེས་སུ་དཔའ་བཤད་འགྱོ་ནི་ཅིག། ད་རང་གི་རྒྱུད་ལུ་ད་དཔེ་ཆ་གི་རྗེས་སུ་འབྲང་བཤད་པ་མ་ཚད་ཉམས་མྱོང་ཕྲན་བུ་རེ་ཡོད་ཞིནམ་ལས་བཤད་འགྱོ་ནི་ཅིག། ད་དེ་ལས་བྱང་ཆུབ་སེམས་དཔའ་འདི་ཚུ་བཟུམ་ཅིག་ཨིན་པ་ཅིན་ད་དཔེ་ཆ་ཚིག་ཤེས་པའི་ཁར་ལུ་ཉམས་མྱོང་ཡོད། དེ་ཁར་དོན་ནི་དེ་ལས་ཆ་ཙམ་ཆ་ཙམ་དེ་ལས་རོགས་རིམ་པ་བཞིན་དུ་ནཱ་ལས་སྦེ་རིམ་པ་བཞིན་དུ་རྟོགས་འགྱོ་དགོ་པས་པ། ས་དང་པོ་ལས་འགོ་བཟུང་སྟེ་གི་སྦེ་ས་10་པའི་བར་ན་གོ། ད་ཨ་ནི་རྟོགས་འགྱོ་བའི་སྒང་ལས་དེ་དང་བསྟུན་མི་གི་དོན་ནི་ཕར་ཤེས་ཚུགསཔ་དེ་ལས་གདུལ་བྱ་ཁམས་ཟེར་མི་ཅིག་ད་དེ་ལས་དེ་དང་བསྟུན་མི་མཁྱེན་ཚུགསཔ་སྦེ་བཤད་འགྱོ་མི་འདུག་པ། ད་ང་བཅས་ར་བཟུམ་སྦེ་གི་ལས་ལཱ་ཁག་འདུག་པ་སྨོ་གོ་ཤེས་ནས། གདུལ་བྱ་དེ་གི་རྒྱུད་ལུ་དེ་ལས་སྦྱིན་པ་བཏང་ནིའི་ཕན་ཡོན་ཅིག་ཤེས་གནང་ཟེར་མནོ་བསམ་བཏང་སྡོད་དེ་ན་ད་ང་བཅས་ཀྱིས་ཚུལ་ཁྲིམས་ཀྱི་ཕན་ཡོན་ཅིག་བཤད་པ་ཅིན་ཏེ་ཁོ་བློ་ལུ་མི་འགྲོ་བ་དེ་དེ་ལས་སྨོ་གོ་ཤེས། ད་ཁོ་རྒྱུ་ནོར་ལོངས་སྤྱོད་དགོ་ནི་གི་ཆེད་དུ་ལུ་ཨིན་མས་པ་དེ་དེ་ལས་ད། ད་དེ་གི་རྒྱུད་ལུ་སྦྱིན་པ་བཏང་། ད་སངས་རྒྱས་ཟེར་ག་ལས་ཨ་ནི་སྦེ་མེན་ནི་ས་ད། སངས་རྒྱས་ཟེར་ག་ལས་གདུལ་བྱ་100་ཐམ་པ་ཡོད། 100་ཐམ་པ་གི་བསམ་པ་དེ་ཡང་སངས་རྒྱས་ཀྱིས་མཁྱེན། སྟོང་ཁྲི་འབུམ་བྱེ་བ་དུང་ཕྱུར་ག་དེམ་ཅིག་ཡོད་ས་ཅི་རུང་དེ་སངས་རྒྱས་ཀྱིས་མཁྱེན་ཞིནམ་ལས་དེ་ལས་སངས་རྒྱས་ཀྱིས་ཡར་ལས་ག་ནི་མ་གསུངས་པར་བཞུགས་ས་ཅི་རུང་དེ་སེམས་ཅན་ཚུ་ལུ་དེ་ལས་མར་ལས་ཡར་ཞལ་མཇལ་བའི་སྐབས་སུ་ལུ་ཝའི་སངས་རྒྱས་ཀྱིས་ང་ལུ་ཨ་ནི་བཟུམ་སྦེ་ཐུགས་བརྩེ་བ་གཟིགས་ཏེ་གི་སྦེ་གསུངས་དོ་སྨ་རེ་ཟེར་རང་རང་སོ་སོ་གི་བློ་ལུ་ག་འདོད་པ་ཡོད་པའི་གི་ཆོས་དེ་ཚུ་ཏེ་དེ་ལས་མར་ཁྱབ་བརྡལ་དུ་གོ་འགྱོཝ་ཨིན་མས་པ། ངས་ནི་ཅིས་ཀྱང་མ་གསུངས་ཏེ། སེམས་ཅན་རྣམས་ལ་ཁྱབ་བརྡལ་སྣང་ཟེར་མི་འདི། ག་ཅི་སྦེ་དེ་སྦེ་འབད་ཚུགས་ནི་ན་ཟེར་བ་ཅིན་སངས་རྒྱས་ཀྱིས་ད་བསྐལ་པ་གྲངས་མེད་གསུམ་དུ་ཚོགས་བསགས་པའི་གི་ལོ་རྒྱུས་འདི་ཚུ་ང་བཅས་ར་གིས་ད་ངོ་མ་འདི་ཕར་ལས་ལོ་རྒྱུས་གོ་བའི་ག་དེ་སེམས་ཚོད་ཀྱིས་དཔག་ཚུགས་ཟེར་མི་མས། ང་བཅས་ཀྱིས་དེ་བཟུམ་བློ་སྟོབས་ཀྱིས་ར་དཔག་མི་ཚུགས་པས་མེན་ན། ཨ་ནི་ཚུ་ག་ར་དེ་ཚེ་གི་ནུས་པ་ཨིན་མས་པ། དེ་ལས་ང་བཅས་ར་འབད་བ་ཅིན་དཀའཝ་སྤྱད་ར་སྤྱད་ས་ཡི་གི་གྲུབ་འབྲས་ཨིན་པས། ད་ཨ་ནི་འབད་ནི་བྱང་ཆུབ་ད་རྫོགས་པའི་བྱང་ཆུབ་ཀྱི་གོ་འཕང་འདི་ང་བཅས་ར་གིས་ཐོབ་འདོད་ཡོད་པ་ཅིན་ཐོབ་འདོད་ཡོད་མི་གི་གང་ཟག་འདི་གིས་དེ་ལས་ལུས་ཀྱང་བཏང་གྱུར་ན་ཟེར་སྨོ། ད་ང་བཅས་ར་གིས་དེ་བཟུམ་ཅིག་ཨིན་རུང་ག་ཨིན་རུང་ད་ང་བཅས་ར་གཅེས་ཤོས་ཕངས་ཤོས་འདི་ར་རང་གི་ལུས་པོ་འདི་འབད་དེ་འབདཝ་སྨོ་ཤིག། དེ་བཞིན་ང་བཅས་ར་ད་ཕངས་སེམས་སྐྱེ་ནི་གི་རྒྱུ་དང་དངོས་པོ་དང་རང་གི་ཏེ་དེ་ལས་ད་གྲོགས་འཁོར་བཞི་དང་བུ་གཞི་བུམོ་དང་ལེ་ཤ་འོང་། ཨིན་རུང་དེ་ལས་ང་བཅས་ར་ག་ར་བ་གཅེས་ཤོས་འདི་རང་གི་ལུས་འདི་ཨིན། ཏེ་དེ་བཏང་དགོ་པའི་རྒྱུ་མཚན་འདི་ག་ཅི་སྨོ། དེ་ལས་མི་དགོ་པ་བཏང་མི་དགོ། ཏེ་དེ་ལས་གལ་ཆེ་ཏོག་ཏོ་རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་ནི་གི་ཆེད་དུ་ལུ་དེ་ལས་ད་ལུས་ལྷག་མི་མཐོང་ས་ཅི་རུང་ད་དེ་སྦྱིན་པ་ཞུ་མི་མཐོང་ས་ཅི་རུང་ཨ་ནི་ལུ་ཕངས་སེམས་མེད་ཆགས་སེམས་མེད་པར་སྦྱིན་པ་བཏང་དགོ་པས་པ། ད་ཨ་ནི་འབད་ནི་འདི་གིས་ལུས་ཀྱང་བཏང་གྱུར་ན་ཟེར་མས་པ། དེ་ལས་ད་བྱང་ཆུབ་ཀྱི་གོ་འཕང་ཐོབ་པར་འདོད་པའི་གང་ཟག་ཅིག་ཨིན་པ་ཅིན་ལུས་ཀྱང་སྦྱིན་པ་བཏང་དགོ་པ་ཅིན། ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས་ཟེར་སྨོ། ཕྱི་རོལ་གྱི་དངོས་པོ་ག་ཅི་ད། ད་བཟའ་ནི་འཐུང་ནི་གྱོན་ནི་རྒྱུ་ནོར་ལོངས་སྤྱོད་དེ་ཚུ་འདི་སྦྱིན་པ་བཏང་དགོ་པའི་ལོ་རྒྱུས་སླབ་ར་མི་དགོ་པས། སྨོས་ཅི་དགོས། སྨོས་མ་དགོས་ཟེར་མས། ད་དེ་གི་ལོ་རྒྱུས་སླབ་ག་ཅི་འབད་ནི་ཟེར་མས། སངས་རྒྱས་ཀྱི་གོ་འཕང་ཐོབ་ཐབས་ཡོད་མི་གི་གང་ཟག་དེ་གིས་ཕྱི་རོལ་གྱི་དངོས་པོ་རྣམས་སྦྱིན་པ་བཏང་མ་ཁོམ་པར་ག་ཏེ་ལས་ཕར་སྡོད་ནི་ཟེར་མས། མ་བཏང་པར་ག་ཏེ་བཞག་ནི་ཟེར་མས། དེ་ལས་ད་རང་གི་ལུས་ཀྱང་སྦྱིན་པ་བཏང་སྟེ་གི་སྦེ་ཏེ་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ཏེ་རྒྱུ་ནོར་ལོངས་སྤྱོད་ཀྱི་དངོས་པོ་དེ་ཚུ་ཐམས་ཅད་ག་ར་ཏེ་སྦྱིན་པ་བཏང་ཚུགསཔ་དང་མ་ཚུགསཔ་གི་ལོ་རྒྱུས་མིན་ནུག་པ། དེ་ལས་ང་བཅས་སྨོས་ཅི་དགོས། ད་དེ་འབད་ནི་འདི་གིས་དེ་ཕྱིར་ལན་དང་རྣམ་སྨིན་མི་རེ་ཡི་ཟེར། རྫོགས་པའི་བྱང་ཆུབ་ཀྱི་གོ་འཕང་ཐོབ་པའི་འདོད་པའི་གང་ཟག་དེ་རང་གི་ལུས་ཀྱང་གཏོང་བ་ལུ་ད་ཕངས་སེམས་མེད་པ་ཅིན་ཏེ་རྒྱུ་ནོར་ལོངས་སྤྱོད་དེ་ཚུ་འདི་ཏེ་ཕངས་སེམས་མེད་པ་ཨིན་པས། སྦྱིན་པ་བཏང་དགོ་པ་ཨིན་པས། ད་རྒྱུ་མཚན་ནི་འབད་ནི་འདི་གིས་ཟེར་མས། དེ་ཕྱིར་ལན་དང་རྣམ་སྨིན་མི་རེ་བ་ཡི་ཟེར། ད་ང་གིས་ཕར་ཁོ་ལུ་ཏི་རུ་10་བྱིན་པ་ཅིན་ལོག་ཤུལ་མ་ཁོ་ང་ལུ་བྱིན་འོང་ཟེར་དོ་བཟུམ། ཡང་ན་ང་ད་རིས་སྦྱིན་པ་ཨ་ནི་ཅིག་བཏང་བཞག་པ་ཅིན་དེའི་ལན་ཅིག་ཁོ་འོང་ཟེར་དོ་བཟུམ། ད་ད་རིས་ང་གིས་ཁོ་ལུ་གོ་ལ་ཅིག་བྱིན་པ་ཅིན་ལོག་ཤུལ་མ་ང་ལུ་ཡང་ཨ་ནི་བྱིན་ཏེ་ཅིག་ཁོ་འོང་ཟེར་གྱི་མནོ་བསམ། ད་ཨ་ནི་བཟུམ་མའི་མནོ་བསམ་བཏང་མི་འདི་མ་གཞི་མནོ་བསམ་མ་བཏང་པ་འདི་མི་འདོད་པ་བཏང་འོང་མས། ད་དེ་འབདཝ་ད་དེ་མ་སྦྱིན་པ་དམན་པ་འདི་སྨོ། ང་བཅས་ར་ཆ་ཁྱབ་དེ་ལས་ད་ཕར་ཅིག་བྱིནམ་ད་ཚུར་ཅིག་ཐོབ་ནི་འདི་མ་གཞི་ལཱ་འགྲོ་ལོ་འབད་དེ་འབདཝ་ད་དེ་ལས་ཚོང་ཁང་ནང་ཚོང་ཉོ་དོ་བཟུམ་སྦེ་འདི་ཏེ་སངས་རྒྱས་ཀྱི་གོ་འཕང་ཐོབ་དགོ་པ་ཅིན་ལན་དང་རྣམ་སྨིན་ལུ་རེ་རེ་མེད་པ་ཅིན་ཕར་ལོགས་མ་འདི་ལུ་དེ་ལས་ང་བཅས་ར་གིས་སྙིང་རྗེ་གིས་ཀུན་ནས་བསླངས་ཏེ་དེ་ལས་ཕན་སེམས་ཀྱིས་ཀུན་ནས་བསླངས་ཏེ་སྦྱིན་པ་བཏང་དགོ་པས་པ། དེ་ལས་ང་བཅས་ར་ ད་དེ་འབད་ནི་དེ་གིས་ལན་དང་རྣམ་སྨིན་ལ་མི་རེ་བ་ཡི་ཟེར་ཨ་ནི་གི་རེ་བ་མེད་པའི་སྒོ་ནས་སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན། འོ་ང་བཅས་ར་གིས་ད་རྒྱུ་ནོར་ལོངས་སྤྱོད་འདི་ཕངས་སེམས་མེད་པར་གཞན་ལ་སྦྱིན་པ་གཏང་དགོཔ་འདི་ཏེ་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱི་ལག་ལེན་ཁྱད་པར་ཅན་འདི་དེ་ཨིན་ཟེར་གསུངས་མས། ད་ཨ་ནི་འབད་ནི་དེ་གིས་ད་དེ་དབུ་མ་འཇུག་པ་ཚུ་གི་ནང་ཁོ་ན་ལས་གསུངས་འདུག་པ། ཀྱེ་ཧོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བ་ལོངས་སྤྱོད་མེད་མིན་ལ། ལོངས་སྤྱོད་ཀྱང་ནི་སྦྱིན་ལས་བྱུང་མཁྱེན་ནས། ཐུབ་པས་དང་པོ་སྦྱིན་པའི་གཏམ་མཛད་དོ་ཟེར་གསུངས་མས། ཀྱེ་ཧོ་འདི་ཀུན་བདེ་བ་མངོན་འདོད་ཅིང་། འཇིག་རྟེན་གྱི་སྐྱེ་བོ་འདི་ལུ་ང་བཅས་ར་བདེ་བ་མ་འདོད་མི་ག་ཡང་མེད། བདེ་བ་དགོ། ལོངས་སྤྱོད་དགོ། རྒྱུ་ནོར་ལོངས་སྤྱོད་དགོ། ད་བདེ་བ་དང་སྐྱིད་པ་འདི་ཏེ་རྒྱུ་ནོར་ལོངས་སྤྱོད་དང་ད་ཕན་པ་གཞན་ལུ་བརྟེན་ཏེ་གིས་སྦེ་བྱུང་དགོ་པས་སྨོ། ད་ཨ་ནི་འབད་ནི་ཀྱེ་ཧོ་འདི་ཀུན་བདེ་བ་མངོན་འདོད་ཅིང་། མི་རྣམས་བདེ་བ་ལོངས་སྤྱོད་མེད་མིན་ལ་ཟེར། མི་རྣམས་ལུ་དེ་ལས་བདེ་བ་དང་ལོངས་སྤྱོད་འདི་མེདཔ་རྩ་ལས་ར་མེད་ཟེར། ལོངས་སྤྱོད་ཀྱང་ནི་སྦྱིན་ལས་བྱུང་མཁྱེན་ནས་ཟེར། ལོངས་སྤྱོད་འདི་ག་ཏེ་ལས་བྱུང་ག་སྨོ་ཟེར་བ་ཅིན་ཕར་སྦྱིན་པ་ལུ་བརྟེན་ཏེ་གིས་སྦེ་བྱུང་དགོ་པས་དེ་ལས། ད་ཨ་ནི་འབད་ནི་ཐུབ་པས་དང་པོ་སྦྱིན་པའི་གཏམ་མཛད་དོ། ཐུབ་པ་རྫོགས་པའི་སངས་རྒྱས་ཀྱིས་ང་བཅས་ར་ཆ་ཁྱབ་ལུ་ད་དང་པ་དང་པ་ར་སྦྱིན་པ་གཏོང་ནི་འདི་གལ་ཆེཝ་སྦེ་གསུངས་ཡོད་གསུངས་མས་དེ་ལས། ང་བཅས་ར་གིས་བསམ་བློ་ལེགས་ཤོམ་སྦེ་བཏང་བལྟ་བ་ཅིན་མཁྱེན་ར་མཁྱེན་ཞུ་ནི། ད་ང་བཅས་ར་ག་ཅི་ར་འབད་ས་ཅི་རུང་ཕར་འབད་འབདཝ་མེད་པར་ཚུར་ཐོབ་ར་མི་ཐོབ་ག་སྨོ། དེ་ལས་ང་བཅས་ར་ད་དཔེར་ན་འཇིག་རྟེན་སོ་ནམ་པ་གི་མི་ཅིག་ཨིན་པ་ཅིན་ཁོ་ལུ་ཞིང་ལེགས་ཤོམ་འདུག། ཁོ་ལུ་ནང་ཁྱིམ་གྱི་ནང་འཁོད་ནང་ལུ་དེ་ལས་ཞིང་འདི་ནང་བཏབ་ནི་གི་སོན་འདུག། དེ་འབདཝ་ད་ཁོ་གིས་ལཱ་འདི་མ་འབད་བར་བཞག་པ་ཅིན་ཏེ་དེ་ནང་ལས་འདུག་ས་ནི་མི་ཐོན་མི་མེན་ན། དེ་ལས་ང་བཅས་ར་ད་དེ་བཟུམ་སྦེ་དེ་ལས་ང་བཅས་ར་ཁོ་ལུ་ནོར་ལེགས་ཤོམ་ཅིག་འདུག། བ་ཨོམ་སྤུས་དག་སྦེ་ཐོན་མི་ཅིག་འདུག། ཏེ་བ་འདི་ཚུ་ཨོམ་འདི་བཞོ་མ་ཚུགས་པ་ཅིན་ཏེ་ཚུར་མི་བཞོ་མི་མེན་ན། དེ་ལས་ང་བཅས་ར་ད་ཨ་ནི་བཟུམ་སྦེ་ང་བཅས་ར་ཕར་ལྟ་འབད་མི་འདི་ཆ་མཉམ་ཚུར་ལྟ་འབྲས་བུ་ཚུར་ལྟ་འོང་ནི་གི་ཆེད་དུ་ཨིན་མས་པ། དེ་ལས་ད་དེ་འབད་ནི་འདི་གིས་ད་ང་བཅས་ར་གིས་སྦྱིན་པ་བཏང་ནི་འདི་གཙོ་བོ་ངོ་མ་འདི་ར་དེ་ལས་རང་ལུ་ལོངས་སྤྱོད་འོང་ནི་གི་ཐབས་ལམ་ངོ་མ་འདི་དེ་ལས་སྦྱིན་པ་བཏང་ནི་འདི་ཨིན་མས། ང་གིས་ཨ་རྟག་ར་ཞུ་དོ་བཟུམ་ང་བཅས་ཨ་ལུ་ཅིག་སྐྱེ་ས་ཅི་རུང་ལ་ལུ་ཅིག་དེ་ལས་མར་ཉམ་ཆུང་གི་ཁྱིམ་ནང་ལུ་སྐྱེ། ལ་ལུ་ཅིག་སྤྱང་ཀ་གི་ཁྱིམ་ནང་ལུ་སྐྱེ། ལ་ལུ་ཅིག་ཕྱུགཔོ་གི་ཁྱིམ་ནང་ལུ་སྐྱེ། ལ་ལུ་ཅིག་རུང་ཡང་གནམ་མེད་ས་མེད་ཀྱི་རྒྱུ་ནོར་འདུས་ཏེ་སྦེ་ཡོད་མི་བུ་ཚུ་ལུ་སྐྱེ་སྦེ་འོང་མི་འདི་ནག་སུ་རྐྱབ་འཛོལ་འཛོལ་བ་ཡང་མེན་མས། མར་སྤྱང་ཀའི་གྲལ་འགྱོ་མི་འདི་མར་བང་ཆེན་སོང་བཏང་ད་སྦེ་མེན་མས། ཏེ་ཁྱད་པར་ག་དེམ་ཅིག་འདུག་ང་བཅས་ར་ཆ་ཁྱབ། ཐ་ན་ལུ་ང་གིས་ཨ་རྟག་ཞུ་དོ་བཟུམ་རོ་ཁྱི་བཟུམ་ཅིག་འབད་ས་ཅི་རུང་ཡར་སྦྱིན་བདག་དང་འདྲ་འདྲ་སྦེ་ཁྱིམ་ནང་སྡོད་བཞེས་དགོ་ས་མེད། མར་སྒོ་ཁར་ཐགཔ་བཏགས་ཞིནམ་ལས་བཞེས་སྒོ་གདོང་ཁར་བསྐྱལ་ས་མེད། ད་དེ་ལས་ཕར་དང་ཚུར་འགྱོ་དེ་ལས་ཏེ་བཞེས་སྒོ་དང་དེ་ལས་མི་གཙང་བ་དང་ག་ཐོབ་ཚུད་ས་མེད། ཏེ་སོ་སོ་འདུག་སྨོ་ཤིག། ད་ཨ་ནི་ཚུ་ཆ་མཉམ་ཕྱི་མ་ཅོག་ར་འཐདཔ་སྦེ་ཨིན་རུང་སྦྱིན་འབྲས་ཀྱི་ཁྱད་པར་ག་དེ་སྦེ་འདུག། དེ་ལས་ང་བཅས་ར་ཏེ་ལ་ལུ་ཅིག་ལུ་དོ་རུང་ཁྱི་ལེ་ཤ་ཅིག་འཛོམས་ས་ལུ་བཞེས་སྒོ་ཅིག་ཕུལ་བ་ཅིན་དོ་རུང་ག་སྦྱིན་ཤུགས་ཆེ་མི་ཅིག་གིས་ཤུགས་བཏོན་ཟ་ད་མེན་མེན་ན། དེ་དབང་ཤུགས་ཆེ་མི་ཅིག་གིས་ཟ་ད་མེན་མེན་ན། ལ་ལུ་ཅིག་མི་ཐོབ་མེན་ན། ཐོབ་ནི་ཕར་བཞག་དོ་རུང་དེ་གིས་སོ་བཏབ་སྦེ་འབད་ཡི་ཤོང་། དེ་ལཱ་ཁག་བྱུངམ་མེན་མེན་ན། ད་ཨ་ནི་འབདཝ་ད་ལུ་ད་ང་བཅས་ར་སྦྱིན་པའི་གི་འབྲས་བུ་ཟེར་མི་སྦྱིན་པའི་ལོངས་སྤྱོད་དག་ནི་འགྲོ་ཉེན་ན། སྐྱེ་བོ་ཚུལ་ཁྲིམས་རྐང་པ་ཉམས་ལས་བྱུང་ཟེར་གསུངས་དོ་བཟུམ་སྦེ་ཏེ་སྦྱིན་པའི་གི་འབྲས་བུ་འདི་ག་ཏེ་དང་ག་ཏེ་ལུ་སྐྱེ་ས་ཅི་རུང་ཏེ་ང་བཅས་ར་གིས་དེ་ཡིད་ལུ་མི་བཏང་པ་ཅིན་ང་བཅས་རྟིང་བདའ་ཐོན་མས་པ། དེ་ལས་ང་བཅས་ར་ཨིན་མས་གོ་ཤིག། ད་ལྟོ་ཞུ་དོ་བཟུམ་སྦེ་རོ་ཁྱི་བཟུམ་ཅིག་ར་འབད་ས་ཅི་རུང་ཨ་ནི་བཟུམ་ཨིན་མས། རྟ་བཟུམ་ཅིག་ར་འབད་ས་ཅི་རུང་ཨ་ནི་བཟུམ་སྦེ་འདུག། ཏེ་ང་བཅས་ར་ཆ་ཁྱབ་སྦྱིན་པའི་གི་འབྲས་བུ་ཟེར་མི་འདི་ཨ་ནི་སྦེ་འདུག་པ། ད་ཨ་ནི་འབད་ནི་འདི་གིས་ད་བྱང་ཆུབ་འདོད་པའི་ལུས་ཀྱང་བཏང་གྱུར་ན། ཕྱི་རོལ་དངོས་པོ་རྣམས་ལ་སྨོས་ཅི་དགོས། དེ་ཕྱིར་ལས་དང་རྣམ་སྨིན་མི་རེ། སྦྱིན་པ་གཏོང་བ་རྒྱལ་སྲས་ལག་ལེན་ཡིན་ཟེར་གསུངས་འདུག། ད་ཨ་ནི་ལུ་ཐུགས་རྗེ་གནང་ཞིནམ་ལས་ང་བཅས་ར་གིས་སྦྱིན་པ་གཏང་དགོ་པས། ཏེ་སྦྱིན་པ་གཏང་ཟེརཝ་ད་རང་ནང་ག་ནི་མིན་ནུག་ཟེར་ཡོད་མི་འདི་ཆ་མཉམ་བཏང་སྦེ་ར་སྤྱང་ཀ་སྦེ་སྡོད་ཟེར་ལོ་རྒྱུས་ཡང་མེན། ང་དང་མ་གཞི་འདི་ཏེ་ད་གཏང་ནི་འདི་གཏང་དགོ། དེ་འབདཝ་ད་ལོངས་སྤྱོད་དགོ་པས་སྨོ། རྒྱུ་ནོར་ལོངས་སྤྱོད་དགོ་པས། རྒྱུ་ནོར་ལོངས་སྤྱོད་སྒྲུབ་དགོ་པས་ང་བཅས་ར་ཆ་ཁྱབ་ད། ཏེ་རྒྱུ་ནོར་ལོངས་སྤྱོད་མེད་པར་ཡོད་ཟེར་ཅིག་དེ་ལས་ཆོསཔ་ལུ་བྱིན་ཟེར་ཡར་ལྷ་ཁང་ནང་ལས་ཕུལ་ཟེར་ཕར་ཞབས་ཏོག་ཞུ་ཟེར་ད་ཨ་ནི་བཟུམ་སྦེ་འབད་བ་ཏེ་ནཱ་མི་འདི་སྤྱང་ཀ་ཡར་སོང་པ་ཅིན་ཏེ་ཆོསཔ་འདི་གིས་མི་དྲག་འབདཝ་མེན་ན། ནཱ་ས་ལུ་བལྟ་བ་ཅིན་དེ་ལས་དེ་ནང་ངོ་མ་ལུ་ག་ནི་མེདཔ་བཟོཝ་མས་ཏེ། ཁ་གིས་སྦྱིན་པ་གཏང་དགོ་ཟེར་རོགས་ལུ་ཕུལ་ཤིག། ཁོ་ར་ལུ་དགོ་པས་ལེན་པ་རོགས་ལུ་ག་ནི་མེདཔ་བཟོ་སྦེ་འབད་བ་ཅིན་ཏེ་མི་བཏུབ་མེན་ན། ཡར་ཕུལ་མར་ཕུལ་ཟེར་སྡོད་ཡོད་ར་རོགས་སྦྱིན་བདག་སྤྱང་ཀ་བཟོ་སྤྲང་པོ་སྟོན། ཏེ་དེ་ལས་རང་གི་ས་གོ་ནང་ཕར་དགོ་པས་ལེན་པ་མི་དགོ་པས་ལེན་པ། ཏེ་རང་གི་ས་གོ་ནང་ཕར་བལྟ་བ་ཅིན་དེ་ལས་ཏེ་འདྲ་མི་འདྲ་ལེ་ཤ་ཅིག་བཟོ། ང་སྦྱིན་བདག་ཟེར་བལྟ་བ་ཅིན་རོགས་གནམ་མེད་ས་མེད་ཏེ་དེ་ལས་འོ་བརྒྱལ་ཕྱིན་ཁྱེར། ད་གནམ་མེད་ས་མེད་ཀྱི་དཀའཝ་སྤྱད་སྒྲུབ་སྒྲུབ་པའི་གི་རྒྱུ་འདི་ཏེ་དེ་ལས་ཁོང་ར་ཡང་དེ་ལས་བདག་ཤི་མི་ཤི་ལཱ་ཁག་གནམ་མེད་ས་མེད་བཟོ། ཏེ་ལ་ལུ་ཅིག་ཨ་ནི་ལུ་བརྟེན་བུ་ལོན་ལེ་ཤ་ཆགས་ཏེ་གི་སྦེ་དཀའ་ངལ་ཐོན་མི་ལེ་ཤ་འདུག། ད་ ད་ཨ་ནི་བཟུམ་འབདཝ་ད་ལུ་ད་ང་བཅས་ར་སྦྱིན་པ་བཏང་ནི་སྦྱིན་པ་བཏང་ནི་ཟེར་མི་ཚུ་ཡང་དེ་ལས་ཏེ་ཁག་འདི་ཆེ་དྲགས་ཨིན། ཨ་ནི་ཁག་ཆེ་དྲགས་འབདཝ་ད་དེ་ཚུ་གི་གནད་འགག་ཡང་རང་གིས་ཤེས་དགོ། ཕན་ཡོན་ག་དེ་སྦེ་ཡོདཔ་ཨིན་ན་དེ་ཚུ་ཚུལ་བཞིན་འགྱོ་ག་མ་འགྱོ་རང་གིས་ཤེས་དགོ། ད་ཨ་ནི་ད་དེ་སྦེ་འོང་འབབ་བཟོ་དགོ་པས་པ། ཏེ་ད་འོང་འབབ་འདི་དེ་ལས་ང་བཅས་ར་ཆ་ཁྱབ་ཀྱིས་དང་པ་སྔོན་གྱི་སྦྱིན་འབྲས། ཏེ་སྔོན་གྱི་སྦྱིན་འབྲས་ཡོད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་རང་གིས་ལཱ་འབད་དགོ་པས། དེ་ལས་དེ་ཏེ་ད་དེ་ལས་ཚུལ་མཐུན་ལཱ་འབད་ཞིནམ་ལས་ཐོབ་དགོ་པས། དེ་ལས་རང་ལུ་ཏེ་རང་གི་ཞིང་ནང་རང་གིས་ལཱ་མ་འབད་བ་ཅིན་དེ་ངེའི་ཞིང་ཨིན། ངེའི་ཞིང་ནི་ཁོ་ཡི་ཞིང་དེ་བ་ཡང་དྲག་ཟེར། ལོ་ཐོག་ཨ་ནི་སྦེ་ཐོན་མི་ཨིན་ཟེར་ཕར་མིག་ཏོ་བལྟ་སྟེ་སྡོད་པ་ག་ནི་ཡང་འོང་མི་བཏུབ་པས་མེན་ན། དེ་ལས་ང་བཅས་ར་ད་ཨ་ནི་འབད་ནི་འདི་གིས་ད་ང་བཅས་ར་ཆ་ཁྱབ་ཀྱིས་ད་ལོ་ལོངས་སྤྱོད་བཅུག་ནི་གི་ཆེད་དུ་ལུ་སྦྱིན་པ་བཏང་དགོ་པས། སྦྱིན་པ་བཏངམ་ད་ལུ་དེ་གི་འོང་འབབ་སྦེ་བཟོ་དགོ་པས། ད་ཨ་ནི་ཚུ་གི་ཐབས་ལམ་འདི་ཚུ་ག་ཅི་ཁར་འཛོམས་ཏེ་གི་སྦེ་བྱུང་དགོ་པས་པ། ད་ཨ་ནི་འབད་ནི་འདི་བྱང་ཆུབ་འདོད་པས་ལུས་ཀྱང་བཏང་གྱུར་ན་ཟེར། ད་ལུས་བཏང་མི་འདི་དེ་ལས་ང་བཅས་ར་སྦྱིན་པ་འདི་ལུ་ཏེ་དེ་ལས་ཟང་ཟིང་གི་སྦྱིན་པ། ཆོས་ཀྱི་སྦྱིན་པ། མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་གསུམ་ཡོད་སྨོ་ཤིག། ནང་ན་ལུ་དབྱེ་བཞགཔ་ད་ལུ། ད་དེ་ལས་ཕར་ད་ཟང་ཟིང་གི་སྦྱིན་པ་བཟུམ་ཅིག་ལུ་འབད་ས་ཅིག་རུང་གཏོང་བ་ཟེར་མི་ཅིག། ད་དེ་ལས་གཏོང་བ་ཆེན་པོ་ཟེར་མི་ཅིག། ཤིན་ཏུ་གཏོང་བ་ཟེར་མི་ཅིག་ཡོད། ཏེ་གཏོང་བ་ཟེར་མི་འདི་ཟང་ཟིང་གི་སྦྱིན་པ་གི་ནང་ཁོངས་ནང་ལུ་ག་ཅི་སྨོ་ཟེར་བ་ཅིན་རང་ལུ་ཡོད་པའི་རྒྱུ་ནོར་ལོངས་སྤྱོད་ཡོད་ཚད་ཅིག་ལུ་ཕངས་སེམས་མེད་པར་ཏེ་གཞན་ལུ་སྦྱིན་པ་བཏང་བ་དེ་ཉིད་ནི་གཏོང་བ་ཨིན། གཏོང་བ་ཆེན་པོ་ཟེར་མི་འདི་དེ་ལས་རང་གི་བུ་དང་བུམོ་བཟའ་ཚང་ལ་སོགས་པ་ཡང་དེ་ལས་ཕངས་སེམས་མེད་པར་སྦྱིན་པ་བཏང་མི་འདི་ཨིན། ད་དེ་ལས་ཤིན་ཏུ་གཏོང་བ་ཟེར་མི་འདི་དེ་ལས་རང་གི་གཟུགས་ཡང་རོགས་ཀྱིས་ཁོག་ཕྱེ་སྟེ་གི་སྦེ་ལེན་མི་ཚུགས་པ་ཅིན་སྦྱིན་པ་བཏང་མི་འདི་ཨིན། དཔེར་ན་བཞག་པ་ཅིན་ད་རྒྱལ་པོ་གཙུག་ན་ནོར་བུ་འདི་སངས་རྒྱས་ཤཱཀྱ་ཐུབ་པའི་སྐུ་ཚེ་སྔ་མ་གི་བྱང་ཆུབ་སྤྱོད་པའི་གནས་སྐབས་ནང་གི་ཨིན་མས་སྨོ། ད་རྒྱལ་པོ་གཙུག་ན་ནོར་བུ་གིས་ཁོ་རའི་གི་རྒྱལ་པོའི་གི་བང་མཛོད་ཡོད་ཚད་ཅིག་སྦྱིན་པ་བཏང་ནུག་སྨོ་ཤིག། ད་དེ་ལས་ཁོ་རའི་གི་སྲས་དང་སྲསམོ་བཙུནམོ་སྦྱིན་པ་བཏང་ནུག་སྨོ་ཤིག། ཐ་མ་ས་ཁར་ཁོ་རའི་དབུ་གི་གཙུག་ཏོར་རེ་བཏོག་སྟེ་གི་སྦེ་སྦྱིན་པ་བཏང་ནུག་སྨོ་ཤིག། ད་ཨ་ནི་བཟུམ་ཚུ་ལུ་ཏེ་དེ་ལས་ད་ཤིན་ཏུ་གཏོང་བ་ཟེར་ཨ་ནི་རང་གི་ལུས་སྦྱིན་པ་བཏང་མི་འདི་ཨིན། ད་ཨ་ནི་འབདཝ་ད་ལུ་ད་སྦྱིན་པ་འདི་ལུ་ཟང་ཟིང་གི་སྦྱིན་པ་ལུ་ཡང་ཁག་གསུམ་ཨ་ནི་སྦེ་ཡོད། ཏེ་དེ་བཟུམ་སྦེ་དེ་ལས་ང་བཅས་ར་དམ་པའི་ཆོས་ཀྱི་སྦྱིན་པ་ཟེར་མི་འདི་ད་ང་བཅས་ར་བླང་དོར་གྱི་གནས་མ་ཤེས་ཆོས་ཀྱི་གནས་སྐབས་མ་ཤེས་མི་ཚུ་ལུ་ཕན་སེམས་ཀྱི་སྒོ་ལས་རང་གི་གཏམ་སྙན་གྲགས་ཀྱི་སྒོ་ལས་མེན། ད་ལོ་ཟེར་གྱི་དོན་དག་ངོ་མ་ལུ་ང་བཅས་ར་གིས་ད་ཕ་གི་ད་བླང་དོར་གྱི་གནས་མ་ཤེས་པར་སྡོད་མི་འདི་ཚུ་སྡིག་པ་སྤང་ཐངས་མ་ཤེས། དགེ་བ་སྒྲུབ་ཐངས་མ་ཤེས། ད་དེ་ལས་ང་བཅས་ར་ཆ་ཁྱབ་སྡུག་བསྔལ་འདི་ག་ལས་བྱུངམ་ཨིན་ན་མ་ཤེས། བདེ་བ་འདི་ག་ལས་བྱུངམ་ཨིན་ན་མ་ཤེས། སྡུག་བསྔལ་གྱི་རྒྱུ་འདི་ག་ཅི་ལུ་ག་ཅི་འབད་ཞིནམ་ལས་བྱུངམ་ཨིན་ན་དེ་ལས་རྒྱུ་ངོ་མ་ཤེས། བདེ་བ་གི་རྒྱུ་འདི་ག་ཅི་འབད་དགོཔ་ཨིན་ན་མ་ཤེས་པར་སྡོད་མི་ཚུ་ལུ་ཨ་ནི་གི་གོ་བརྡ་ལེགས་ཤོམ་སྦེ་སྤྲོད་ཞིནམ་ད་བསམ་པ་སེམས་བསྐྱེད་རྣམ་དག་གི་ཐོག་ལས་ཆོས་བཤད་མི་འདི་ཏེ་དམ་པའི་ཆོས་ཀྱི་སྦྱིན་པ་ཟེར་སླབ་ཨིན། ཏེ་དམ་པའི་ཆོས་ཀྱི་སྦྱིན་པ་འདི་སྤྱི་དང་མ་འདྲ་བའི་ཕན་ཡོན་ཅིག་ཡོད་པའི་གི་རྒྱུ་མཚན་འདི་ར་ཕར་ལོགམ་འདི་མ་ཤེསཔ་འདི་ཤེསཔ་བཟོ། ཕར་ལོགམ་འདི་ཁ་མ་བཏགས་འགྱོ་ནི་གི་ཏེ་གདོང་ཁ་ཁར་ལྷོད། ཉེན་ཁ་ཅན་ཅིག་གི་ས་གོ་ནང་ཁར་འགྱོ་ནི་སྦེ་ལྷོད་མི་འདི་ཨ་ནི་ནང་ལས་ཚུར་ལོག་ནི་གི་ཐབས་ལམ་སྟོན་ཞིནམ་ཚུར་ལོག་མི་འདི་ལུ་ཏེ་དམ་པའི་ཆོས་ཀྱི་སྦྱིན་པ་ཟེར་སླབ་ཨིན། ཏེ་ང་བཅས་ནང་པ་སངས་རྒྱས་པའི་གི་ཆོས་ཟེར་མི་འདི་གཙོ་བོ་འདི་ར་ཁ་ནང་ཁོག་ནང་བསྒོར་ཞིནམ་རང་ལུ་གནོད་པའི་གི་གནོདཔ་བཀལ་མི་ངོ་མ་རང་གི་སེམས་མ་རུངས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ང་དང་བདག་ཏུ་འཛིན་པའི་གི་སེམས་གནམ་མེད་ས་མེད་ཀྱི་སྡུག་དྲགས་སྦེ་ཡོད་མི་འདི་ཨ་ནི་ངོས་ཟིན་བཟོ་ཞིནམ་ད་ཨ་ནི་གི་ཉེན་ཁ་འདི་ཏེ་མེདཔ་བཟོ་ནི་འདི་འབད་དོ་བ། ཏེ་ང་བཅས་ར་ཆ་ཁྱབ་ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་ད་ཕན་ཡོན་དཔག་ཏུ་མེད་པ་ཡོད་དགོ་པའི་གི་རྒྱུ་མཚན་འདི་ར་ཏེ་ང་བཅས་ར་ཆ་ཁྱབ་འཁོར་བ་འདི་ནང་ལས་ཡར་ཐར་འགྱོ་ནི་ཐར་ཐངས་འདི་ཤེས་དགོ་པས་པ། ཏེ་ཤེས་པ་གིས་མི་བཏུབ་པས། ལག་ལེན་འཐབ་དགོ་པས། དེ་ལས་ད་ལག་ལེན་འཐབ་སྟེ་སེམས་ཁ་ལུ་བསྐྱེད། ལག་ལེན་འཐབ། དེ་གིས་རོགས་ལུ་ཕན་བཏགས། ཆོས་ཟེར་མི་འདི་ར་ང་བཅས་ར་ཆ་ཁྱབ་སེམས་བཅོ་ཁ་རྐྱབ་ནི་གི་ཐབས་ལམ་ཨིན། ཨ་ནི་འབདཝ་ད་ཆོས་འདི་དང་པ་ཉན་རང་གིས་ཤེས་དགོ་པས། དེ་ལས་ཚིག་ཤེས་དགོ་པས། དོན་དག་ཤེས་དགོ་པས། དེ་ལས་ད་དེ་ལས་ཏེ་ཚིག་དང་དོན་དག་ཁ་ལས་སླབ་ཤེསཔ་ཅིག་དང་དེ་ལས་སེམས་ཁར་དྲན་ཤེསཔ་ཅིག་གིས་མི་བཏུབ་པས། ཏེ་ཉམས་སུ་ལེན་ཏེ་གི་སྦེ་རང་གི་སེམས་དང་སླ་བསྲེ་སྟེ་གི་སྦེ་རང་གི་སེམས་ལུ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚུ་སྐྱེ་འོངམ་ད་ལུ་ཨ་ནི་གི་གཉེན་པོ་ཉིད་དུ་ལུ་ཕར་འགྱོ་ཚུགསཔ་ཅིག་དགོ་པས། ཏེ་དེ་གི་གཉེན་པོ་སྟོན་ཐངས་འདི་ལུ་ཡང་དེ་ལས་མ་འདྲཝ་རྣམ་པ་སྣ་ཚོགས་འདུག། ཐེག་པ་སོ་སོ་ལུ་སྟོན་ཏེ་གི་སྦེ་དེ་ལས་ང་བཅས་ར་ཆ་ཁྱབ་དེ་ལས་ང་བཅས་ར་ཉོན་མོངས་པ་སྤང་ནི། ཉོན་མོངས་པ་སྤང་མ་དགོ་པར་དེ་ལས་ཉོན་མོངས་པ་ཡེ་ཤེས་སུ་འགྱུར་ནི། ད་ཨ་ནི་ཚུ་ག་ར་ང་བཅས་ར་གིས་དེ་ལས་ཧ་ལས་ཤིན་སྦེ་ཁོ་རོགས་ལུ་སྟོན་འབད་ནི་འདི་ཏེ་དམ་པའི་ཆོས། དམ་པའི་ཆོས་ཟེར་མི་འདི་ར་དེ་ཉམས་སུ་ལེན་པ་ལུ་བརྟེན་ཏེ་གི་སྦེ་སྐྱེས་བུ་དམ་པའི་ས་གོ་ནང་ལུ་ཡང་ལྷོད་ཚུགས་མི། དེ་ཉམས་སུ་ལེན་པ་ལུ་བརྟེན་ཏེ་གི་སྦེ་ཏེ་གཞན་གྱི་རྒྱུད་ལུ་ཡང་ཨ་ནི་བཟུམ་མའི་སྐྱེས་བུ་དམ་པ་གི་ཡོན་ཏན་སྐྱེ་ཚུགས་པའི་གི་ཁྱད་ཆོས་འདི་ཏེ་ད་ང་བཅས་ར་དམ་པའི་ཆོས་ཟེརཝ་ཨིན་པས། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་དམ་པའི་ཆོས་ཀྱི་སྦྱིན་པ་ཟེར་མི་འདི་ཏེ་དེ་ལས་སྦྱིན་པ་གི་ནང་ཁོངས་ནང་ལས་སྦྱིན་པ་ཁྱད་པར་དུ་འཕགས་ཤོས་ཨིན་མས། ཏེ་ང་བཅས་ཀྱི་སྡེ་ཚན་འདི་ལུ་མཚན་འདི་ཆོས་སྦྱིན་སྡེ་ཚན་ཟེར་བཏགས་དགོ་མི་བཏགས་དགོ་མི་འདི་ར་ཏེ་ཆོས་ཀྱི་སྦྱིན་པ་བཏང་ནི་གི་སྡེ་ཚན་ཨིན། ཏེ་ང་གིས་ལོག་ཅི་ལོག་ཅི་ར་ད་གནམ་མེད་ས་མེད་ཀྱི་ས་གོ་ནང་ད་ཡོད་མི་ཚུ་ལུ་གནམ་མེད་ས་མེད་ཀྱི་རོགས་སྟབས་བདེ་ཏོག་ཏོ་མི་འོང་། ང་བཅས་ཀྱིས་ཟང་ཟིང་གི་སྒོ་ལས་ཡར་ག་ཅི་འབད་གེ་ལོ་མར་ག་ཅི་འབད་གེ་ལོ་ཟེར། དོ་རུང་དེ་ནང་ཏི་རུ་ཧ་ནི་ཅིག་འདུག། དོ་རུང་ཧེང་སྐལ་ནི་ཅིག་ཆ་བ་ཨ་ནི་ཅིག་འབད་གེ་ལོ་ཟེར་མི་ཚུ་མ་འབད་ཟེར་ཡི་ཡོད་ཟེར་ད་ར་ཨ་ནི། ང་བཅས་སེམས་ལུ་ཕན་ཐོགས་ཏེ་གིས་སྦེ་ཏེ་ལེགས་ཤོམ་ཅིག་འགྱོ་ཚུགས་པ་ཅིན་ད་ཨ་ནི་བཟུམ་སྦེ་ཟང་ཟིང་གི་སྒོ་ལས་ཕན་བཏགས་ནི་འདི་འབད་ལོང་ཡོད་པ། དེ་ལས་ང་བཅས་ར་ཆ་ཁྱབ་དོན་ངོ་མ་ལུ་རང་གི་རྒྱུད་ལུ་ཡོད་པའི་གི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གནམ་མེད་ས་མེད་ཀྱི་སྐྱེ་བ་དང་ཚེ་རབས་ཀྱི་དགྲ་སྦེ་ང་བཅས་ལུ་གནམ་མེད་ས་མེད་ཀྱི་དེ་ལུ་དབང་གཙོ་རྐྱབ་སྟེ་གིས་སྦེ་དམྱལ་བ་ལུ་མ་བཏང་ཡི་དྭགས་ནང་མ་བཏང་གནམ་མེད་ས་མེད་ལཱ་ཁག་བཟོ་མི་ཨ་ནི་བཏུལ་ནི་འདི་ད་རེས་ང་བཅས་དུས་ཚོད་ཨ་ནེམ་ཅིག་ནང་ལུ་ཏེ་གོ་སྐབས་ཨ་ནེམ་ཅིག་བྱུང་། དམ་མི་ལུས་རིན་པོ་ཆེ་ཐོབ། ད་དེ་ལས་དགེ་བའི་བཤེས་གཉེན་དང་མཇལ། དམ་པའི་ཆོས་ཐོས་པའི་གི་གནས་སྐབས་ནང་ལུ་ཉམས་སུ་ལེན་ནི་འདི་གལ་ཆེ་བ་མ་གཏོགས་བྱིའུ་ཟེར་ནི་འདི་གལ་ཆེ་ར་མི་ཆེ། ང་བཅས་ར་ཏེ་ཡོད་པའི་གི་ར་བྱིའུ་འདི་ར་འཐབ་བྱིའུ་འདི་ར་འཐབ། ཏེ་ཁྱེད་ཟེར་ས་དོ་རུང་ག་ཅི་འཐབ་དོ་ག་ང་མི་ཤེས། ད་རེས་ཚར་གཅིག་འདི་ཁུ་སིམ་སིམ་ང་བཅས་ང་ལས་སང་ཅིག་སང་ཅིག་སྦེ་ཁྱེད་ཨ་ནི་སྦེ་ར་འབད་དོ་བཟུམ་ད་ང་ཨ་ནི་སྦེ་ར་ཚོར་ཡི། གལ་ཆེ་ཏོག་ཏོ་ཡོད་པ་ཅིན་ཏེ་འབད་དགོཔ་ང་གིས་སླབ་འོང་ཟེར་ཞུ་དོ། ད་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ཆ་ཁྱབ་ད་རེས་ཚུན་ཚོད་ཀྱི་བར་ན་ཀོ་ལུ་ཏེ་དམ་པའི་ཆོས་ཀྱི་སྦྱིན་པ་དེའི་ནང་ཁོངས་ནང་ལས་ང་བཅས་ར་ཆ་ཁྱབ་མ་ཎི་དུང་ཕྱུར་བཛྲ་གུ་རུ་དུང་ཕྱུར་ཨ་མི་དེ་ཝ་དུང་ཕྱུར་ཐོན་ཚར་ཡི་སྨོ་ཤིག། ཨ་ནི་ཚུ་ག་ར་དམ་པའི་ཆོས་ཀྱི་སྦྱིན་པ་ར་ཨིན། ཏེ་དེ་བཟུམ་སྦེ་ཏེ་ད་ང་བཅས་ར་ཡིག་བརྒྱ་འདི་དེ་ལས་ད་འབུམ་ཡིག་བརྒྱ་སྟོང་ཕྲག་ཁ་སྐོང་ཅིག་བཏོན་ཚུགས་པའི་གི་རྩིས་རྐྱབ་སྟེ་གིས་སྦེ་དེ་འབད་དོ། ད་ཨ་ནི་ཚུ་ག་ར་གི་ཐུགས་ལུ་ལེགས་ཤོམ་སྦེ་གནང་པ་ཅིན་ཏེ་ང་བཅས་ར་སྦྱིན་པ་སྨོ། ད་ཨ་ནི་འབདཝ་ད་ད་ཟང་ཟིང་གི་སྦྱིན་པ། ད་དམ་པའི་ཆོས་ཀྱི་སྦྱིན་པ། མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་མི་འདི་འོ་ད་གཞན་ལུ་སྐྱབས་མེད་པ་ལུ་སྐྱབས་འབད། ད་མགོན་མེད་པ་ལུ་མགོན་འབད། ཕྱི་ནང་ལྟོགས་སི་ཤི་ས་ལུ་ལྷོད་པ་ཅིན་ཨ་ནི་གིས་སྲོག་སྐྱབས་འབད། ད་ཨ་ནི་བཟུམ་ཚུ་ང་བཅས་གལ་ཆེ་ཏོག་ཏོ་འདུག། དཔེར་ན་དེ་ལས་ད་དུད་འགྲོ་སེམས་ཅན་ཨིན་རུང་འདྲ། ཨ་ནི་གིས་ད་དེ་ལས་ཚེ་ཐར་ལུ་ང་བཅས་ར་གིས་རྒྱབ་སྐྱོར་འབད། དེ་བཟུམ་སྦེ་ང་བཅས་ར་མི་ལུ་འབད་ས་ཅིག་རུང་ད་ནཝ་ཚཝ་གིས་བརྡུང་། ད་ཤིཝ་ཤན་པ་གིས་བརྡུང་། སྐྱིད་སྡུག་འདྲ་མི་འདྲ་ཕོག་སྡོད་པའི་གི་གནས་སྐབས་ནང་ལུ་ད་ཨ་ནི་བཟུམ་ཚུ་ལུ་རྒྱབ་སྐྱོར་འབད་ཚུགས་རུང་ད་ཨ་ནི་ཚུ་ང་བཅས་ར་མི་འཇིགས་པ་སྐྱབས་ཀྱི་སྦྱིན་པ་ཨིན། དེ་བཟུམ་སྦེ་དམ་པའི་ཆོས་ཀྱི་སྒོ་ལས་ང་བཅས་ར་ངན་སོང་གི་གནས་ལས་མར་འགྱོ་ཆོག་ཆོག་གི་སེམས་ཅན་ཚུ་ལུ་ངན་སོང་གི་གནས་ལས་མར་འགྱོ་མ་དགོ་པའི་གི་ཐབས་ལམ་སྟོན་ཏེ་གིས་སྦེ་དེ་ནང་ལས་རང་རང་སོ་སོ་གིས་ཡར་ཐོན་འགྱོ་ཚུགས་མི་འདི་ཏེ་མི་འཇིགས་པ་སྐྱབས་ཀྱི་སྦྱིན་པ་ཨིན། ཏེ་དཔེ་ཅིག་བཞག་པ་ཅིན་ད་རུང་ཨ་ནཱ་ཡ་མཚན་ཅན་གྱི་ཚོགས་པ་དེ་གིས་ཏེ་ནདཔ་ལུ་ལེགས་ཤོམ་འབདཝ་མས་ཟེར་འབད་ཞིནམ་ལས་ཏེ་ང་ར་གིས་ད་ལོ་གཅིག་ལུ་ཏེ་དེ་ལས་ང་གིས་ད་འོག་ལས་ནཱ་ཨ་ཙི་རེ་ཨ་ཙི་རེ་ཕུལ་སྦེ་ཁོང་གི་གྲལ་ཨ་ཙི་རེ་བཙུགས་ཚུགས་མི་འདི་ང་ར་གི་ངོམ་སྟོན་ནི་གི་ཆེད་དུ་མེན་པར་ཞིན་ན་ཁོང་གིས་ལེགས་ཤོམ་འབདཝ་ད་ལུ་རང་གིས་དེ་གི་གྲལ་ཆུང་ཀུ་ཅིག་བཙུགས་ཚུགས་པ་ཅིན་ཏེ་བྱང་ཆུབ་ཐོབ་པའི་གི་རྒྱུ་གཞན་ལུ་ཕན་ཐོགས་པའི་གི་རྒྱུ་ཨིན་མས་མནོ་སྟེ་ཨིན་པས། ཨ་ཙི་རེ་འབད་དོ། ད་ཨ་ནི་བཟུམ་ཚུ་ཏེ་ཨ་ཙི་རེ་འབད་ཚུགས་ན་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་དེ་མེན་མི་གིས་ཡར་རྒྱུ་ཆ་ཕར་ག་ཅི་འབད་གེ་ལོ་ཚུར་ག་ཅི་འབད་གེ་ལོ་ཟེར་མི་ཚུ་ད་ཨ་ནི་ཚུ་ཨ་ཙི་ཙི་བྱུག་ཤིག་གི་ཏེ་གཞི་ཅིག་ར་ཨིན་པས། ད་ཨ་ནི་བཟུམ་སྦེ་འབདཝ་ད་ང་བཅས་ར་གིས་མ་ལས་ད་སྦྱིན་པ་འདི་ལུ་ཟང་ཟིང་གི་སྦྱིན་པ་དམ་པའི་ཆོས་ཀྱི་སྦྱིན་པ་མི་འཇིགས་པ་སྐྱབས་ཀྱི་སྦྱིན་པ་ཟེར་ནི་སྦེ་ཡོད། ད་དེ་ལས་ང་བཅས་ར་ཟང་ཟིང་གི་སྦྱིན་པ་ལུ་འབད་ས་ཅིག་རུང་ད་ཅི་ཞུ་དོ་བཟུམ་སྦེ་དེ་ལས་རྒྱལ་པོ་གཙུག་ན་ནོར་བུ་གིས་རྒྱལ་པོའི་གི་བང་མཛོད་ཡོད་ཚད་ཅིག་སྦྱིན་པ་བཏང་བ་ལྟ་བུ་འདི་དེ་ལས་ང་བཅས་ར་གཏོང་བ་ཟེར་དེ་ལས་ད་ཁོང་གིས་ཁོང་གི་སྲས་དང་སྲསམོ་དང་བཙུན་མོ་དང་བཅས་པ་སྦྱིན་པ་བཏང་མི་འདི་ལུ་གཏོང་བ་ཆེན་པོ་ཟེར། ད་ཁོང་རའི་གི་དབུ་གི་གཙུག་ཏོར་རེ་བཏོག་སྟེ་གིས་སྦེ་སྦྱིན་པ་བཏང་མི་འདི་ལུ་ཏེ་དེ་ལས་ཤིན་ཏུ་གཏོང་བ་ཟེར་ཟང་ཟིང་གི་སྦྱིན་པ་ཅིག་ལུ་ཨ་ནི་སྦེ་འདུག་སྨོ། ཏེ་དེ་བཟུམ་མའི་ཆོས་ཀྱི་སྦྱིན་པ་ལུ་འབད་རུང་དེ་བཟུམ། ད་དེ་ལས་ང་བཅས་ར་མི་འཇིགས་པ་སྐྱབས་ཀྱི་སྦྱིན་པ་ལུ་འབད་རུང་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་སྦྱིན་པ་འདི་ལུ་ཕན་ཡོན་འདི་བསམ་གྱིས་མི་ཁྱབ་པ་ཡོད། ད་ཨ་ནི་འབད་ནི་འདི་གིས་ང་བཅས་ར་ཆ་ཁྱབ་ཀྱིས་ད་སྦྱིན་པ་བཏང་ནི་འདི་ལུ་གལ་ཆེཝ་ཨིནམ་ཤེས་ཏེ་གིས་སྦེ་ག་ར་གིས་ཐུགས་རྗེ་ལེགས་ཤོམ་སྦེ་གནང་སྟེ་གིས་སྦེ་ལག་ལེན་འཐབ་གནང་ཟེར་ཞུ་དོ། བཀའ་དྲིན་ཆེ།